ལགས། ང་བཅས་འཕྲོ་མཐུད་དེ་ར་གསུང་གྲོས་གནང་གེ་ཟེར་ཞུ་ནི་ལགས། ད་ཨ་ནི་114པ་འདི་ད་ཅི་ག་ཨིནམ་སྦེ་ར་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ད་ནཱ་ལས་མར་ད་ ཡན་ལག་དོན་ཚན་135། ཤུལ་ལས་ཡན་ལག་དོན་ཚན་གསརཔ་135པ་གི་དགག་པ་ཟེར་ཨ་ནཱ་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས། དེ་ནང་ལུ་ཞུ་མི་མེདཔ་འདྲཝ་ཅིག་འབད་བ་ཅིན་ཏེ་ཚོགས་ཆུང་གི་ཕུད་རྡོག་བཟུམ་སྦེ་རང་འཇགས་ག་ཨིནམ་སྦེ་ར་ལགས། ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་ཁ་ཐུག་ལས་ཞུ་གནང་ལགས། བཀའ་དྲིན་ཆེ་ལགས་མི་རྗེ་ཁྲི་འཛིན། ད་ལྟོ་135པ་གི་ནང་ལུ་འདི་ད་ཁྲིམས་མཐུན་གྱི་ཨིན་མས་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ད་གཞན་མི་ཉེས་འགེལ་འབད་མི་འདི་མི་གཅིག་སྦེ་འབད་དེ་ར་ཨ་ནི་ལུ་རྒྱབ་སྐྱོར་དང་ཆ་རོགས་འབད་མི་འདི་ལུ་ད་ཁྲིམས་མཐུན་མི་ཕོག་ཟེར་གྱི་ཨིན་མས་པ་ལགས། ད་རུང་རྒྱལ་ཡོངས་ཚོགས་འདུ་ནང་ལས་འཕྲི་སྣོན་མཛད་མི་འདི་ནང་ལུ་འདི་ཨ་ནི་ཁྲིམས་མཐུན་འདི་ད་གཞན་མི་འདི་ཚུ་ནང་མ་ཕོག་སྟེ་འབད་དེ་འབད་རུང་ར་དེ་འབདཝ་ད་ལུ་ཉེས་ཆད་འདི་ད་ཉེས་འགེལ་གྱི་ད་ཉེས་ཁྲིམས་འདི་དབྱེ་རིམ་བཞི་པ་ལས་ཡར་ལྟ་ཨིན་པ་ཅིན་ཏེ་ཁྲིམས་མཐུན་གྱི་མི་བཏུབ་ཟེར་གྱི་ཨིན་མས། ཏེ་ང་རའི་ཁ་ཐུག་ལས་འབད་ཞིན་ན་ཨ་ནི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ད་ཚོགས་ཆུང་གི་ཁ་ཐུག་ལས་ཏེ་སྔོན་མ་ག་ཨིནམ་སྦེ་ར་བཟོ་བཞག་ནུག། ད་ཨ་ནི་རེ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། བཀའ་དྲིན་ཆེ། ལགས། དེ་གུ་ཚོགས་ཆུང་གི་འཐུས་མི་གིས་ཨ་ནི་ཅིག་དོགས་སེལ་ཞུ་ཚུགས་པ་ཅིན་ལགས། དོན་ཚན་གསརཔ་དེ་གུ་ལགས། དེ་ལུ་ག་གིས་ཐོ་བཀོད་མ་མཛད་པས་ལགས། ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ཞུ་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཡ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབད་བ་ཅིན་ཏེ་ད་གདོང་དང་ཨ་ནི་ཏེ་ཁ་གཉིས་ལུ་ཙམ་ཅིག་ཏེ་ཁྲིམས་འདི་སྟབས་མ་ཆོགཔ་སྦེ་བཟོ་སྟེ་འདུག་ལགས། ད་ང་བཅས་ར་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ད་གདོང་དང་ཨ་ནི་དང་ཆ་མཚུངས་ད་ཨ་ནི་དང་འབྲེལ་བའི་གི་ཏེ་གནད་འགག་གཞན་མི་ལེ་ཤ་ཡོད་ལགས། ད་གཅིག་འདི་ཏེ་གྲབས་གཤོམ་འབད་མི་འདི་ལགས། ཨེ་ཊེམ་ཊེཌ་ཟེར་ཨིན་མས་ལགས། དེ་ལས་ལྐོག་འབྲེལ་འབད་མི་འདི་ལགས། ཀོན་སི་པི་རེ་སི་ཨིན་མས་ལགས། ཨ་ནི་ཚུ་ག་ར་ཅོག་ར་འཐད་ཟེར་ཞུ་ནི་ལགས། གནད་འགག་གི་གནས་ལུགས་ཀྱི་ཐད་ཁར་འབད་བ་ཅིན་ཏེ། ད་ཏེ་ཡར་གྱི་ཁོང་གིས་འབད་བ་ཅིན་ཏེ་འདི་ནང་ལུ་ཏེ་ཡོད་རུང་མེད་རུང་གཉིས་ལས་བརྒལ་མ་ཚུགས་པས་ཟེར་ཞུ་ནི་ལགས། ད་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ད་ཡར་ལུ་ད་ཅི་ཕུལ་མི་འདི་ནང་ལུ་ མར་གྱི་འདི་རང་བཞག་སྦེ་རང་བཞག་སྟེ་བཞག་སྟེ་གི་སྦེ་ད་ལྟོ་གི་ཏེ་གསུང་གྲོས་གནང་མི་གི་འདི་གནད་དོན་འདི་ཨ་ནི་38པ་གི་ད་ཀ་ཁ་ག་པ་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨིན་རུང་ར་ཡར་ལས་འབད་བ་ཅིན་ཏེ་ཁྲིམས་འདི་སྟབས་མ་ཆོགཔ་ཨིན་ལགས། ད་ང་བཅས་ག་ནཱ་འདི་ཁྲིམས་འདི་སྟབས་ཆོགཔ་སྦེ། ད་ཁྲིམས་འདི་སྟབས་ཆོགཔ་སྦེ་བཟོ་དགོ་མི་འདི་ད་ཨ་ནི་དོན་ཚན་འདི་ཡར་ལས་འགོ་བཙུགསཔ་ད་ར་ག་དེ་སྦེ་འགོ་བཙུགས་མས་ཟེར་བ་ཅིན་ཁྲིམས་དོན་ལས་ཉེས་ཅན་གནད་འགག་མེན་པའི་རིགས་ལུ་འབད་བ་ཅིན་ཏེ་ཁྲིམས་འདི་སྟབས་ཆོགཔ་སྦེ་འབདཝ་ལགས། སྤྱིར་བཏང་གི་ད་སྤྱིར་བཏང་གི་ད་གཞི་རྩ་འདི་འདི་ནང་ར་འདུག་ལགས། ད་ཉེས་ཅན་མེན་པའི་གི་རིགས་ལུ་ཟེར་བ་ཅིན་ཏེ་ད་བཙོན་ཁྲིམས་འདི་ལོ་ངོ་གསུམ་ལས་མ་བཏབ་འབད་བ་ཅིན་འོག་འཇུག་འབད་བ་ཅིན་སྟབས་ཆོགཔ་སྦེ་ཨིན་མས་པ་ལགས། ད་གདོང་དང་འབད་མི་དེ་ལས་བརྒྱུད་སྐུལ་འབད་མི་དེ་ལས་ལྐོག་འབྲེལ་གྱི་འབད་མི་གི་ཐད་ཁར་ལྷོདཔ་ད་ལུ་ད་ཁྲིམས་ཚད་ཀྱི་ཐད་ཁར་འབདཝ་ད་ལུ་ལོ་ངོ་གསུམ་ལས་འོག་འཇུག་འབད་རུང་ཁྲིམས་འདི་སྟབས་མི་ཆོག་ཟེར། ག་དེ་སྦེ་སྨོ་ཟེར་བ་ཅིན་ཏེ་ད་གནད་འགག་ངོ་མ་ལག་ལེན་འཐབ་མི་འདི་ཉེས་ཅན་འབད་ནི་འདི་གིས་ཨིན་ཟེར་ད་ཁྲིམས་ཀྱི་ཁ་ཐུག་ལས་གོ་བ་ཨ་ནེ་སྦེ་ལེན་སྦེ་ད་ད་ལྟོ་ཁྲིམས་འདི་སྟབས་མ་ཆོག་མི་འདི་ཨ་ནི་ལས་བརྟེན་ཏེ་ཨ་ནེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཁྲིམས་འདི་ཚོགས་ཆུང་གི་ཁ་ཐུག་ལས་ད་ཅི་མ་པ་གོང་ལས་ཞུ་དོ་བཟུམ་སྦེ་ར་ད་ཉེས་ཅན་མེན་པའི་གི་གནད་འགག་རིགས་ལུ་ཁྲིམས་འདི་སྟབས་ཆོག་ཟེར་བ་ཅིན་ཏེ་ཁྲིམས་ཚད་ཀྱི་ཐད་ཁར་འབད་བ་ཅིན་ཏེ་ལོ་ངོ་གསུམ་ལས་འོག་འཇུག་ཨིན་མས་ཟེར། ད་གདོང་དང་འབད་དེ་འབད་རུང་འདྲ་ལྐོག་འབྲེལ་འབད་དེ་འབད་རུང་འདྲ་ཁྲིམས་ཚད་ཀྱི་ཐད་ཁར་ལྷོདཔ་ད་ལོ་ངོ་གསུམ་ལས་འོག་འཇུག་འབད་བ་ཅིན་སྟབས་ཆོག། ཨ་ནི་ལས་ཡར་ལྟ་འབད་ཆོག་སྟབས་མི་ཆོག་ཟེར། ད་དོན་ཚན་28པ་གི་ག་པ་འདི་ནང་ལུ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཚོགས་ཆུང་གི་འཐུས་མི་ཁ་ཐུག་ལས་ནཱ་ལུ་དོགས་སེལ་ཞུ་གནང་དེས་ཟེར་ཞུ་ནི་ལགས། ལགས་ད་འདི་ནང་ལུ་ཞུ་མི་ག་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དོན་ཚན་གསརཔ་135གི་ག་པ་འདི་ཚོགས་ཆུང་གི་ག་ཨིནམ་བཟུམ་སྦེ་ར་ལགས་འདི་གུ་ར་ཨིན་ན་ལགས། ཨིན་ལགས། འདི་ག་ཨིནམ་སྦེ་ར་ཐོ་བཀོད་ཆ་འཇོག་གྲུབ་འགྱོ་གེ་ཟེར་ཞུ་ནི་ལགས། ཚོགས་ཆུང་གིས་ཕུལ་དོ་བཟུམ་སྦེ་ར་ལགས། ད་ང་བཅས་ཀྱི་དོན་ཚན་154པ་འཕྲི་སྣོན་གྱི་སྐྱེ་བོ་ཉེས་ཚོང་འཐབ་པ་ཟེར་མི་འདི་གི་ཁ་ཐུག་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་གནང་ཟེར་ཞུ་ནི་ལགས། མོང་སྒར་གྱི་ཆེ་བཙུན་འཐུས་མི་ཁ་ཐུག་ལས་ཞུ་གནང་ལགས། ལགས་མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ང་ར་གིས་དོན་ཚན་154གུ་ཏེ་ཞུ་ནི་འབད་མི་འདི་མ་པ་ང་བཅས་མི་སྡེ་དང་ལམ་སེལ་ཚོགས་ཆུང་གི་ཏེ་ཚ་གྱང་ཅིག་བཀོད་ནི་སྦེ་ཨིན་ལགས། ད་འདི་མ་ཞུ་བའི་ཧེ་མ་དང་པ་ར་ཏེ་ཁྲིམས་དོན་ཚོགས་ཆུང་ལུ་ཏེ་ང་བཅས་ཀྱི་ནང་འཁོད་ཞལ་འཛོམས་ནང་ལུ་ཏེ་ཚོགས་ཆུང་ང་བཅས་མི་སྡེ་དང་ལམ་སེལ་ཚོགས་ཆུང་གི་ཁ་ཐུག་ལས་ཏེ་ཞུ་བ་ཕུལ་བཞིན་དུ་ཏེ་སྐྱེ་བོ་ཉེས་ཚོང་འཐབ་པ་ཟེར་གི་ངེས་ཚིག་འདི་ཏེ་རྒྱལ་ཡོངས་ཚོགས་འདུ་གིས་བཀོད་མི་གུ་ལུ་ཁ་སྐོང་སྦེ་ཏེ་ཁྱབ་ཚད་ཅན་སྦེ་དེ་སྦེ་བཀོད་གནང་མི་འདི་ལུ་ཏེ་ང་བཅས་ཚོགས་ཆུང་གི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཐད་ཀར་དུ་ཏེ་ང་ར་གིས་ཞུ་ནི་འབད་མི་འདི་ཡང་ཏེ་སྐྱེ་བོ་ཉེས་ཚོང་འཐབ་པ་གི་ནང་ལུ་མ་པ་རྫོང་ཁ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧིང་སངས་ས་སྦེ་ར་ཏེ་བཀོད་དེ་གི་འདུག་ཟེར་ཞུ་ནི་ཨིན་ལགས། དེ་ཡང་འཁྲིག་ཆགས་ཀྱི་རྐྱེན་ངན་ཟེར་ཏེ་འདི་ནང་ལུ་ཚུད་དེ་འདུག། ཏེ་ཨིནམ་ད་ལུ་ང་བཅས་ད་ཨིང་སྐད་ནང་བལྟཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་ལུ་Exploitation includes but not limited to sexploitation ཟེར་མི་འདི་ད་ཚིག་ཨ་ནི་sexploitation ཟེར་མི་འདི་ཏེ་ལེགས་བཅོས་འབད་ནི་གུ་ལུ་ཞུ་ནི་སྦེ་ཨིན་ལགས། ད་འདི་ཡང་sexploitation ཟེར་མི་འདི་ཏེ་ང་བཅས་ཀྱི་ངེས་ཚིག་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་བློ་ངན་དང་དེ་ལས་བརྡ་བརྒྱུད་དེ་ལས་ཚོང་འབྲེལ་གྱི་དོན་ལུ་ཏེ་འདོད་སྤྱོད་ལོག་སྤྱོད་འབད་མི་འདི་ལུ་ཐད་ཀར་དུ་དེ་སྦེ་གོཝ་མས་ཟེར་ཞུ་ནི་ལགས། ད་འདི་ནང་ལུ་sexploitation ཟེར་མི་འདི་ཏེ་ང་བཅས་ཀྱི་ཨིནམ་འདྲཝ་ཅིག་འབད་བ་ཅིན་sexual exploitation ཟེར་དེ་སྦེ་ལེགས་བཅོས་འབད་དགོཔ་འདི་ཏེ་ཁག་ཆེ་ཟེར་ཞུ་ནི། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་sexual exploitation ཟེར་མི་འདི་འཁྲིག་ཆགས་ཀྱི་རྐྱེན་ངན་ཟེར་ཏེ་འདོད་སྤྱོད་ལོག་སྤྱོད་འདོད་སྤྱོད་ལོག་སྤྱོད། ད་མ་པ་sexploitation ཟེརཝ་ད་ལུ་ད་འདོད་སྤྱོད་ལོག་སྤྱོད་འདི་འབད་མི་འདི་ཏེ་ང་བཅས་ར་ཚོང་འབྲེལ་དང་ཏེ་བརྡ་བརྒྱུད་དང་མི་སྡེ་གི་བརྡ་བརྒྱུད་དང་དེ་ལས་བློ་ངན་གྱི་དོན་ལུ་རྐྱངམ་ཅིག་མེན་པར་མི་རང་རང་སོ་སོ་གི་ལ་ལུ་འདོད་ཆགས་ཀྱི་དབང་དུ་ཐལ་ཏེ་ལ་ལུ་དབང་ཚད་ལོག་སྤྱོད་དང་ཏེ་ལ་ལུ་གིས་ཕར་གྱི་མི་གི་ཏེ་གནས་སྟངས་འདི་ཚུ་ལུ་ཏེ་ཁེ་སང་བཏོན་སྦེ་དེ་སྦེ་འབད་མི་འདི་ཚུ་འབད་མི་གི་ཏེ་དོན་དག་འདི་ཚུ་ལེ་ཤ་ར་འདུག་ཟེར་ཞུ་ནི་ལགས། ད་sexploitation ཟེར་རྐྱངམ་ཅིག་ཚུད་དཔ་འདྲཝ་ཅིག་འབད་བ་ཅིན་ཏེ་དོན་དག་སོ་སོ་གི་གུ་ལས་སྦེ་ཏེ་ཚོང་འབྲེལ་གྱི་མེན་པར་དོན་དག་སོ་སོ་གི་གུ་ལས་སྦེ་ཏེ་འདོད་སྤྱོད་ལོག་སྤྱོད་འབད་མི་འདི་ཚུ་ཏེ་ནང་ལུ་བཀབ་མི་ཚུགས་པས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ཅིག་དོན་དག་ཅིག་འདི་དེ་སྦེ་ཞུ་དགོ་མི་འདི་ཏེ་ང་བཅས་ར་རྒྱལ་སྤྱི་གི་ཏེ་མི་ནག་ཚོང་དང་འབྲེལ་བའི་གི་ཏེ་རྒྱལ་སྤྱི་གི་ངེས་ཚིག་ནང་ལུ་འདི་ཏེ་sexual exploitation ཟེར་དེ་སྦེ་ར་ཚུད་དེ་གི་ཡོད་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་དེ་མ་ཚད་དོ་རུང་ང་བཅས་མི་ནག་ཚོང་གི་ཏེ་དབྱེ་ཁག་ལྔ་ཏེ་དབྱེ་བ་ཕྱེ་སྟེ་ཡོད་པའི་གི་ནང་ལས་ཏེ་དབྱེ་ཁག་གཅིག་འདི་ཏེ་འདོད་སྤྱོད་ལོག་སྤྱོད་sexual exploitation འདི་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ད་ངེས་ཚིག་ནང་ལུ་ད་sexual exploitation འདི་ཐད་ཀར་དུ་སྦེ་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་དོན་ཚན་154པའི་གི་ཏེ་ངེས་ཚིག་འདི་ཏེ་ནུས་ཤུགས་དང་ཁྱབ་ཚད་ཆེཝ་སྦེ་དེ་སྦེ་བཀབ་མི་ཚུགས་ནི་མས་ཟེར་ཞུ་ནི། དེ་འབད་ནི་འདི་གིས་ད་ང་བཅས་མི་སྡེ་དང་ལམ་སེལ་ཚོགས་ཆུང་གི་ཁ་ཐུག་ལས་ད་ཁྲིམས་དོན་ཚོགས་ཆུང་ལུ་ཏེ་sexploitation ཟེར་མི་གི་ཚིག་འདི་ཏེ་sexual exploitation ཟེར་འདི་ནང་ལུ་ལེགས་བཅོས་ཚིག་ལེགས་བཅོས་ཀྱི་ཏེ་ཞུ་བ་ཅིག་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ཅི་གོང་ལུ་བུམ་ཐང་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ར་ཏེ་འདི་ནང་ལུ་ཚིག་འདི་ཚུ་ག་ར་ཏེ་ཆོས་སྐད་ཀྱི་སྦེ་ཚིག་སྦེ་འབདཝ་ད་ལུ་ཏེ་གནམ་མེད་ས་མེད་མགུ་རྨོངས་སི་སི་སྦེ་ཏེ་ཧ་མ་གོ་ཏེ་ཧ་གོ་ནི་ལུ་གནམ་མེད་ས་མེད་ཏེ་ལཱ་ཁག་སུ་ཅིག་ཏེ་དེ་སྦེ་ང་ར་གིས་ཡང་དེ་སྦེ་ར་མཇལ་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་རྫོང་ཁ་གི་ནང་ལུ་ཏེ་ཚིག་བསྒྱུར་ཚུགས་པ་ཅིན་ཏེ་ཧ་གོ་ནི་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས། ཏེ་དེ་བཟུམ་སྦེ་ར་ད་ལྟོ་ནཱ་སྐྱེ་བོ་ཉེས་ཚོང་འཐབ་པ་ཟེར་མི་འདི་ཡང་ཏེ་རྫོང་ཁ་ནང་འབད་བ་ཅིན་མི་ནག་